བདུན་ཕྲག་གནས་ཚུལ་བསྐྱར་ཞུ་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གོ་རིམ་སྒྲིག་སྟེ་ཕུལ་མི་ཚེ་རིང་བཟངམོ་དང་དབང་གསལ་སྤེལ་ཁང་ནང་ལས་བརྡ་ཁ་བསྒྱུར་མི་སློབ་དཔོན་བློ་གྲོས་ང་བཅས་ཀྱི་ཧོངས་ལས་ལས་རིམ་གཟིགས་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་གེ། བདུན་ཕྲག་གི་གནས་ཚུལ་གཙོ་དོན་ནང་ལུ། སྤྱི་ལོ་2021ལུ་ནད་ཡམས་ལུ་བརྟེན་རྒྱལ་ཁབ་ནང་ས་མཚམས་འཛུལ་སྒོ་ཚུ་སྒོ་བསྡམས་བཞག་པའི་ཤུལ་གཟའ་ཉིམ་ལུ་ལྟ་བཤལཔ་32འབད་མི་སྡེ་ཚན་ཅིག་རྒྱལ་ཁབ་ནང་ལུ་ལྷོད་དེ་ཡོདཔ་ཨིན། མངོན་མཐོ་ཁྲིམས་ཀྱི་འདུན་ས་ལས་མཁའ་འགྲོ་དབང་མོ་ལུ་གྱེན་ལོག་དམག་རྒོལ་བརྒྱུད་སྐུལ་གྱི་ཉེས་པ་ལུ་ཆེ་མཐོ་ཁྲིམས་ཀྱི་འདུན་ས་ལས་བཏོན་མི་འཁྲུན་ཆོད་དེ་ལུ་ར་གཞི་བཞག་སྟེ་ལྷན་འདུམ་གྱི་རྩོད་ཁྲིམས་ལོ་9བཀལ་ནུག། གསར་སྤང་ལུ་བྱ་སྟོང་ཕྲག་ལས་བཅད་དེ་ཤི་དོ་ཡོད་རུང་གནད་དོན་འདི་ག་ཅི་ལས་བརྟེན་ཏེ་ཤི་དོ་ཡོདཔ་ཨིན་ན་མ་ཤེས་པར་འདུག། སྤྱི་ལོ་2021ལུ་ནད་ཡམས་ལུ་བརྟེན་རྒྱལ་ཁབ་ནང་ས་མཚམས་འཛུལ་སྒོ་ཚུ་སྒོ་བསྡམས་བཞག་པའི་ཤུལ་མ་གཟའ་ཉིམ་ལུ་ལྟ་བཤལཔ་32འབད་མི་སྡེ་ཚན་ཅིག་རྒྱལ་ཁབ་ནང་ལུ་ལྷོད་དེ་ཡོདཔ་ཨིན། ཏེ་ཡུ་ཨེསི་དང་ཡུ་རོབ་ལས་འོང་མི་ལྟ་བཤལཔ་ཆ་ཁྱབ་ཡང་ད་ལས་ཕར་རྒྱལ་ཁབ་ནང་ལུ་ཟླཝ་མ་ལངམ་ཅིག་གི་རིང་ལུ་སྡོད་ནི་ཨིན་མས། ད་ས་དྲོ་པ་ཁོང་ལྟ་བཤལཔ་ཆ་ཁྱབ་སྤ་རོ་གནམ་གྲུ་ཐང་ནང་ལྷོད་མི་དེ་གིས་ད་ལྟོ་ཚུན་ཚོད་ནད་ཡམས་ཀྱི་ལྟ་བཤལ་ལས་སྡེ་ལུ་ཐོ་ཕོག་སྟེ་སྦེ་ཡོད་མི་དེ་ད་ལས་ཕར་ལོག་སྟེ་ར་ལེགས་ཤོམ་འགྱོ་ནི་གི་འགོ་བཙུགས་པའི་རེ་བ་འདུག། ཏེ་སྤྱི་ལོ་2019ལུ་ལོན་ལི་པི་ལེ་ནེཊ་ཟེར་མི་ལྟ་བཤལ་གྱི་ལམ་སྟོན་པར་སྐྲུན་འབད་མི་ལས་སྡེ་དེ་གིས་སྤྱི་ལོ་2021ལུ་འབྲུག་རྒྱལ་ཁབ་འདི་ལྟ་བཤལཔ་ཚུ་ལུ་ལྟ་བཤལ་འགྱོ་སའི་རྒྱལ་ཁབ་ཀྱི་གནས་རིམ་དང་པ་སྦེ་གསལ་བསྒྲགས་འབད་ནུག། ཨིན་རུང་ནད་ཡམས་ཐོན་ནི་འགོ་བཙུགས་པའི་ཤུལ་འབྲུག་རྒྱལ་ཁབ་ཀྱིས་མ་དོ་བར་རྒྱལ་སྤྱིའི་ལྟ་བཤལ་ལས་སྡེ་ཚུ་ལུ་བྱེམ་སྦོམ་སྦེ་ར་ཕོག་སྟེ་ཡོད་རུང་ད་རུང་ར་ལྟ་བཤལཔ་ཚུ་འོང་ནི་འགོ་བཙུགས་མི་དེ་གིས་གནས་སྟངས་འདི་འགྱུར་བཅོས་འགྱོ་བའི་རེ་བ་ཡོདཔ་ཨིན་མས། ཏེ་ཁོང་ལྟ་བཤལཔ་ཚུ་གནམ་གྲུ་ཐང་ནང་ལྷོད་པའི་སྐབས་གནམ་གྲུ་ཐང་ནང་གི་འགོ་དཔོན་ཚུ་གིས་བསུ་བ་འབད་ནུག། ཁོང་ལྟ་བཤལཔ་འོང་མི་ཚུ་གི་གྲས་ལས་གཅིག་འདི་ཨ་མེ་རི་ཀ་ལས་སྐྱེས་ལོ་36ལང་མི་ཧེ་ན་ཝི་ལོག་ཨིནམ་ད་མོ་གིས་སླབ་མི་ནང་འབྲུག་ལུ་འོང་ནི་སྦེ་ལོ་གཅིག་སྒུག་སྡོད་པའི་ཤུལ་ད་རེས་ནཱ་ལུ་ལྷོད་དེ་སེམས་དགའ་ཡི་ཟེར་བཤད་ཅི། A little overwhelmed. It's so beautiful here. And just to fly in through the mountains. འབྲུག་རྒྱལ་ཁབ་འདི་དགའ་ཏོག་ཏོ་འདུག། དེ་འབདཝ་ལས་ང་གནམ་མེད་ས་མེད་སེམས་དགའ་ཡི། དོ་རུང་འབྲུག་ལུ་འོང་པའི་སྐབས་ལུ་གནམ་གྲུ་ནང་ལས་གངས་ཆེན་ཚུ་ཧ་ལས་སི་སི་སྦེ་མཐོང་ཅི། ང་བཅས་ནཱ་ལུ་བདུན་ཕྲག་དག་པ་ཅིག་སྒོམ་རྐྱབ་སྡོད་པའི་ཤུལ་གནས་ཚུ་མཇལ་ནི་སྦེ་ཨིན། And visit the sites and honor the land. We were hoping the trip would work out, and we weren't sure with some ང་བཅས་འབྲུག་ལུ་འོང་ནི་སྦེ་ན་ཧིང་ལས་འཆར་གཞི་དེ་ཨིན་རུང་བདུན་ཕྲག་དག་པ་ཅིག་གི་ཧེ་མ་ང་བཅས་ཀྱི་ལྟ་བཤལ་འདི་ཆ་འཇོག་འབད་སྦེ་གནས་ཚུལ་གོ་ཡི། ཏེ་ང་བཅས་འབྲུག་ལུ་ལྟ་སྐོར་འབད་ནི་གི་དོན་ལས་སང་ལངས་ཏེ་ར་ཡོད། We came over the mountains and just see this. Last time I was here, none of ཉིནམ་དག་པ་ཅིག་གནམ་གྲུ་ནང་ལུ་ར་འབདཝ་ལས་ད་ལས་ཕར་ཟུར་བཞག་ནང་ལུ་དུམ་གྲ་ཅིག་ངལ་འཚོ་སྟེ་སྦེ་སྡོད་ནི་སྦེ་ཨིན། ཏེ་གནམ་གྲུ་ཐང་འདི་རྫོང་གི་གདོང་ཁ་ལུ་ལེགས་ཤོམ་སྦེ་ར་ཆགས་ཏེ་སྦེ་འདུག། Dzongs. ཏེ་ནད་གཞི་ཀོ་ཝིཌ་19འདི་མ་ཐོན་པའི་ཧེ་མ་རྒྱལ་ཁབ་ནང་ལུ་འོང་འབབ་མཐོ་ཤོས་གཉིས་པ་འདི་ལྟ་བཤལ་ལས་བརྟེན་ཏེ་བཟོ་ཡོདཔ་ཨིན། དེ་ཡང་སྤྱི་ལོ་2019ལུ་རྒྱལ་ཁབ་ནང་ལྟ་བཤལཔ་ 315,000ལྷགཔ་ཅིག་ལྷོད་མི་དེ་གིས་རྒྱལ་ཁབ་ནང་ལུ་འོང་འབབ་ཡུ་ཨེསི་ཌོ་ལར་ས་ཡ་89དེ་ཅིག་བཟོ་ཚུགས་ཏེ་སྦེ་འདུག། ཏེ་གཞུང་གིས་གྲོས་འགོ་སྦེ་ལྟ་བཤལ་འོང་ནི་འགོ་བཙུགས་བཅུག་མི་དེ་གིས་ད་ལྟོ་ཚུན་ཚོད་ལྟ་བཤལ་ལས་སྡེ་ལུ་ཐོ་ཕོག་སྟེ་ཡོད་མི་དེ་ད་ལས་ཕར་ཡར་དྲག་བཏང་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤ་རོ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་དེ་སངས་རྒྱས་ཆོས་འཛོམས་ཀྱིས་སྦེ་ཕུལཝ་ཨིན། བྷུ་ཊཱན་ཨེ་ཀོསི་ཟེར་མི་འབྲུག་ཡུལ་གྱི་རྩོམ་རིག་དུས་སྟོན་འདི་ད་རེས་ཟླཝ་ནང་ལས་ལོག་སྟེ་ར་འགོ་བཙུགས་ནི་ཨིན་མས། ཏེ་དུས་སྟོན་འདི་སྤྱི་ལོ་2021ལས་ནད་གཞི་ཀོ་ཝིཌ་19གིས་སྦེ་ཚར་གཉིས་ར་ཕར་འཕུལ་རྐྱབ་དགོཔ་ཐོན་ནུག། རྩོམ་རིག་དུས་སྟོན་འདི་རྒྱལ་ཁབ་ནང་ལུ་རྩོམ་རིག་གི་སྲོལ་འདི་གཙོ་བོ་བཏོན་ནི་གི་དོན་ལུ་ལོག་ཅི་ར་འགོ་འདྲེན་འཐབ་མི་ལས་རིམ་ཅིག་ཨིན་མས། དུས་ཅི་གི་རྩོམ་རིག་དུས་སྟོན་ནང་ལུ་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་དབུ་གཙོས་ཏེ་རྩོམ་སྒྲིགཔ་གཞོནམ་སྐལ་བཟང་བདེ་ཆེན་མཆོག་སྤྲུལ་ཚུ་ཡོདཔ་ཨིན་མས། ད་རུང་ལས་རིམ་དེ་ནང་ལུ་སྐྱེ་ལྡན་གནས་སྟངས་དང་ཆུ་གི་མཁས་མཆོག་སེན་ཌྲ་པོསི་ཊལ་དང་ཧྥ་རན་སི་ལས་རྩོམ་སྒྲིགཔ་མཁས་མཆོག་མེ་ཐིའུ་རི་ཀར་དེ་ལས་ཝའི་ཝའི་ཁབ་ཟས་བཟོ་མི་བི་ནོད་ཀུ་མར་ཅೌ་དྷ་རི་ཚུ་བརྩིས་ཏེ་རྒྱ་གར་དང་བལ་པོ་དེ་ལས་ཡུ་རོབ་དང་ཡུ་ཨེསི་དེ་བཟུམ་སྦེ་ཁེ་ན་ཌ་ལས་ཡང་མང་རབས་ཅིག་གིས་ར་བཅའ་མར་གཏོགས་ནི་ཨིན་མས། ཏེ་མའུན་ཊེན་ཨེ་ཀོསི་ཟེར་མི་དུས་སྟོན་འདི་སྤྱི་ལོ་2021ལུ་མི་དབང་མངའ་བདག་རིན་པོ་ཆེ་གིས་འབྲུག་ཡུལ་གྱི་རྩོམ་རིག་དུས་སྟོན་ལུ་བསྒྱུར་བཅོས་གནང་ཡོདཔ་ད་དེ་ཡང་འབྲུག་མི་མང་སུ་ཅིག་བཅའ་མར་གཏོགས་བཅུག་ནི་གི་དོན་ལུ་ཨིན་མས། In the planning of this year's festival, we rallied our communities of readers and writers to take part in དུས་ཅི་གི་ལས་རིམ་འདི་བརྩམས་པའི་སྒང་ལས་ར་འབྲུག་པའི་རྩོམ་སྒྲིགཔ་ཚུ་གྲལ་ཁར་གཏོགས་བཅུག་སྟེ་བརྩམས་ཅི། དེ་འབདཝ་ལས་འབྲུག་པའི་རྩོམ་སྒྲིགཔ་ལེ་ཤ་ཅིག་ར་ཡོདཔ་མ་ཚད་སྐྱེས་ལོ་12་ལང་མི་རྩོམ་སྒྲིགཔ་གཞོན་ཤོས་ཅིག་ཡང་བཅའ་མར་གཏོགས་དོ། A lot of young and upcoming authors. We'll be also featuring one of the youngest authors who is a 12-year-old. ཏེ་རྩོམ་རིག་དུས་སྟོན་འདི་ཡང་ད་རེས་ཟླཝ་གི་སྤྱི་ཚེས་22་ལས་འགོ་བཙུགས་ནི་ཨིནམ་ད་ཉིནམ་གསུམ་གྱི་ལས་རིམ་འདི་ཡོངས་འབྲེལ་ཕེསི་བུཀ་ནང་ལུ་ཡང་དངོས་མཐོང་སྦེ་བྱིན་ནི་ཨིན་མས། The festival was deferred for the last དུས་སྟོན་འདི་ལོ་གཉིས་ཀྱི་རིང་ཕར་འཕུལ་རྐྱབ་དགོཔ་ཐོན་ཏེ་ཡོད་རུང་དུས་ཅི་ཡོངས་འབྲེལ་གྱི་ཐོག་ལས་འགོ་འདྲེན་འཐབ་སྟེ་རྒྱལ་ཁབ་ནང་འཁོད་དང་ཕྱི་ཁ་ལས་ཕར་ཡོད་མི་ཚུ་ཡང་བཅའ་མར་གཏོགས་ཚུགསཔ་སྦེ་བཟོ་སྟེ་ཡོད། Everyone in and outside of Bhutan. ཏེ་འབྲུག་པའི་རྩོམ་རིག་དུས་སྟོན་འདི་ཡང་འགོ་དང་པ་ར་སྤྱི་ལོ་2010་ལུ་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གི་དབུ་ཁྲིད་འོག་འབྲུག་དང་རྒྱ་གར་གྱི་མཉམ་འབྲེལ་ལས་རིམ་ཅིག་སྦེ་འགོ་བཙུགས་ཡོདཔ་ད་དེ་སྒང་མིང་ཡང་མའུན་ཊེན་ཨེ་ཀོསི་ཟེར་བཏགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། མངོན་མཐོ་ཁྲིམས་ཀྱི་འདུན་ས་ལས་གྱེན་ལོག་དམག་རྒོལ་གྱི་མཇུག་སྐྱེལ་དང་གཞན་མི་ངན་ལྷད་ཀྱི་རྩོད་གཞི་ཚུ་མཇུག་བསྡུ་སྟེ་ཡོདཔ་ཨིན། དེ་ཡང་འཕྲལ་ཁམས་ཅིག་ཁར་མངོན་མཐོ་ཁྲིམས་ཀྱི་འདུན་ས་ལས་ཉེས་ཅན་མཁའ་འགྲོ་དབང་མོ་གིས་མཐོ་གཏུགས་ཀྱི་ཞུ་བ་འབད་མི་དེ་ཆ་མེད་བཏང་སྟེ་ཆེ་མཐོ་ཁྲིམས་ཀྱི་འདུན་ས་ལས་བཏོན་མི་འཁྲུན་ཆོད་དེ་ལུ་ར་གཞི་བཞག་སྟེ་མོ་ལུ་ལྷན་འདུམ་གྱི་བཙོན་ཁྲིམས་ལོ་དགུ་བཀལ་ནུག། ཏེ་མོ་གིས་མངོན་མཐོ་ཁྲིམས་ཀྱི་འདུན་ས་ལུ་དང་ཞག་སྤྱི་ཟླ་12་པའི་ནང་ལུ་མཐོ་གཏུགས་ཞུ་ཡོདཔ་ཨིན། མངོན་མཐོ་ཁྲིམས་ཀྱི་འདུན་ས་ལས་སྐྱེས་ལོ་42་ལང་མི་ཉེས་ཅན་མཁའ་འགྲོ་དབང་མོ་གིས་གྱེན་ལོག་དམག་རྒོལ་གྱི་མཇུག་སྐྱེལ་དང་རྒྱུ་དངོས་ཚུལ་མིན་སྤྱོད་པ། དེ་ལས་གཡོ་སྒྱུ་གི་ཐོག་ལས་མ་བྱིན་ལེན་པ་དང་ཁྲིམས་འགལ་ཐོག་ལས་གོ་མཚོན་འཆང་བ། དེ་ལས་དྲག་དམག་གི་སྒྲིག་ཆས་ཀྱི་མི་ངོ་རྫུན་མ་བཟོ་བའི་གི་ཉེས་པ་ཚུ་བཀལ་ནུག། ད་རུང་ཉེས་ཅན་མཁའ་འགྲོ་དབང་མོ་ལུ་དབང་འཛིན་མེན་པའི་གི་རྒྱུ་དངོས་ཉེས་སྤྱོད་འཐབ་མི་དང་ཁྲིམས་འགལ་གྱི་ཐོག་ལས་ཡིག་ཆ་མཁོ་སྒྲུབ་འབད་མི་དེ་ལས་བརྡབ་གསིག་འབད་བའི་ཉེས་པ་ལུ་ལོ་གཅིག་དང་ཟླཝ་དྲུག་གི་བཙོན་ཁྲིམས་ཡང་བཀལ་ནུག། ཨིན་རུང་ངན་ལྷད་དེ་ཚུ་ཉེས་ཕྲ་གི་གནས་སྐབས་ནང་ལུ་ཚུད་དོ་ཡོདཔ་ལས་བཙོན་ཁྲིམས་ཀྱི་ཚབ་ཁྲིམས་གཏུགས་བཏབ་ཆོག་ནི་ཨིན་མས། ད་རུང་དང་ཞག་སྤྱི་ཟླ་དང་པའི་ནང་མངོན་མཐོ་ཁྲིམས་ཀྱི་འདུན་ས་ལས་མོ་ལུ་འཁོན་ལོག་གི་ཉེས་པ་འབད་བའི་བཙོན་ཁྲིམས་ལོ་21་བཀལ་ཡོདཔ་ལས་ད་ལས་ཕར་མོ་གིས་བསྡོམས་ཀྱིས་ལོ་30་གི་རིང་ལུ་བཙོན་ཁྲིམས་འབག་དགོཔ་ཨིན་མས། དེ་ཡང་མོ་གིས་ཧེ་མའི་སྐུ་སྲུང་གི་གཙོ་འཛིན་མདོ་འཛིན་འཕྲིན་ལས་སྟོབས་རྒྱས་དང་ཧེ་མའི་མངོན་མཐོ་ཁྲིམས་འདུན་གྱི་དྲང་དཔོན་ཀུན་ལེགས་ཚེ་རིང་། དེ་ལས་ཧེ་མའི་པདྨ་དགའ་ཚལ་གྱི་དྲང་དཔོན་ཡེ་ཤེས་རྡོ་རྗེ་ཚུ་འཇིགས་སྐུལ་འབད་དེ་བསྟན་སྲུང་དྲག་པོའི་གཙོ་འཛིན་གུང་བློན་བ་ཏོ་ཚེ་རིང་བཏོན་བཏང་ནི་གི་བྱ་ངན་བརྩམས་ཡོདཔ་ཨིན་མས། ཏེ་ཉེས་ཅན་མཁའ་འགྲོ་དབང་མོ་དེ་སྤྱི་ལོ་2021་གི་སྤྱི་ཟླ་བདུན་པའི་ནང་ལུ་ཁྲིམས་སྲུང་འགག་པ་གིས་བཟུང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལ་མ་གི་སྙན་ཞུ་དེ་ཕུརཔ་གིས་ཕུལཝ་ཨིན། གཞལམ་སྒང་པན་སྦང་དྲུང་ཁག་ཁྲིམས་ཀྱི་འདུན་ས་ལས་གཟའ་པ་སངས་ཀྱི་ཚེ་སྐྱེས་ལོ་36་ལང་མི་ཨ་ཁུ་གནས་བརྟན་དབང་ཕྱུག་གིས་སྐྱེས་ལོ་9་ལང་མི་བུ་ཡ་ལུ་དབང་བཙོང་འདོད་སྤྱོད་འབད་ཡོད་པའི་ཉེས་པ་ལས་བརྟེན་ཏེ་ཚེ་བཙོན་བཀལ་ནུག། ད་རུང་ཨ་ཁུ་དེ་ལུ་ཚེ་བཙོན་དང་གཅིག་ཁར་ཉམས་རྒུད་བུམོ་ཆུང་དེ་ལུ་རྒུད་འཐུས་དངུལ་ཀྲམ་45000་ཡང་སྤྲོད་དགོ་པའི་འཁྲུན་ཆོད་གནང་ཡི། དེ་བཟུམ་སྦེ་སྐྱེས་ལོ་38་ལང་མི་ཉེས་ཅན་སངས་རྒྱས་རྒྱལ་མཚན་ལུ་ཡང་བུམོ་ཆུང་དེ་ལུ་དབང་བཙོང་འདོད་སྤྱོད་འབད་ནི་གི་དཔང་རྐྱབ་མི་ལུ་བརྟེན་བཙོན་ཁྲིམས་ལོ་ལྔ་དང་ཟླཝ་དྲུག་བཀལ་ཡོདཔ་ད་ཁོ་ལུ་ཡང་རྒུད་འཐུས་དངུལ་ཀྲམ་26000་ལྷགཔ་ཅིག་སྤྲོད་དགོ་པའི་བཀའ་རྒྱ་གནང་ནུག། ཏེ་ཉེས་ཅན་སངས་རྒྱས་རྒྱལ་མཚན་འདི་བུམོ་ཆུང་འདི་སྡོད་མི་ཁྱིམ་གྱི་ཇོ་བདག་ཨིན་མས། ཁོང་ཉེས་ཅན་གཉིས་ཀྱིས་བྱ་ངན་འདི་དུས་ཚོད་སོ་སོ་ཁར་འབད་ཡོདཔ་ཨིན་མས། ཏེ་ཉེས་ཅན་གཉིསཔ་འདི་ཡང་ན་ཧིང་བུམོ་ཆུང་འདི་གིས་མོ་རའི་ཨའི་ལུ་ཆབ་གསང་དུདཔ་བཏངམ་ད་ལུ་ན་ཟུག་རྐྱབ་མས་ཟེར་སླབ་སྟེ་སྨན་ཁང་ནང་ལུ་བརྟག་དཔྱད་འབད་བའི་ཤུལ་མ་དབང་བཙོང་འདོད་སྤྱོད་འབད་ཡོད་པའི་དོགས་པ་ལུ་བརྟེན་ན་ཧིང་སྤྱི་ཟླ་11་པའི་སྤྱི་ཚེས་15་ལུ་པན་སྦང་ཁྲིམས་སྲུང་འགག་པ་གིས་བཟུང་ཡོདཔ་ཨིན་མས། དེ་བཟུམ་སྦེ་མངོན་མཐོ་ཁྲིམས་ཀྱི་འདུན་ས་ལས་གཟའ་མིག་དམར་གྱི་ཚེ་སྤྱི་ལོ་2019་ལུ་རྩི་རང་གི་སློབ་དཔོན་དིལ་བྷ་དུར་ཆེ་ཏྲི་ནེའོ་པ་ནི་གིས་སློབ་ཕྲུག་ཨ་ལུ་10་ལུ་ཚུལ་མིན་གྱི་ཐོག་ལས་དཀྲོགས་ཡོད་པའི་རྩོད་གཞི་འདི་ཆེ་མཐོ་ཁྲིམས་ཀྱི་འདུན་ས་ལས་གནང་མི་འཁྲུན་ཆོད་འདི་ལུ་ར་ཆ་གནས་མཛད་ནུག། དེ་འབདཝ་ལས་སྐྱེས་ལོ་56་ལང་མི་ཉེས་ཅན་སློབ་དཔོན་གྱིས་མཐོ་གཏུགས་ཀྱི་ཞུ་བ་འབད་མི་འདི་ཕྱིར་འབུད་མཛད་དེ་ཁོ་ལུ་མཉམ་སྡོམ་གྱི་བཙོན་ཁྲིམས་ལོ་10་དང་ཟླཝ་དྲུག་བཀལ་ཡོདཔ་ཨིན། དོ་རུང་ཁོ་ལུ་ཉམས་རྒུད་སློབ་ཕྲུག་རེ་ལུ་རྒུད་འཐུས་དངུལ་ཀྲམ་90000་རེ་སྤྲོད་དགོ་པའི་བཀའ་རྒྱ་ཡང་གནང་ནུག། ཏེ་རྩོད་གཞི་འདི་སྤྱི་ལོ་2021་ལུ་རྩི་རང་རྫོང་ཁག་ཁྲིམས་ཀྱི་འདུན་ས་ལས་རྩོད་བཤེར་འབད་དེ་དེ་སྒང་རྫོང་ཁག་ཁྲིམས་འཛིན་གྱིས་ཉེས་ཅན་སློབ་དཔོན་འདི་ལུ་བཙོན་ཁྲིམས་ལོ་30་དང་གཅིག་ཁར་ཉམས་རྒུད་སློབ་ཕྲུག་རེ་ལུ་རྒུད་འཐུས་དངུལ་ཀྲམ་90000་རེ་སྤྲོད་དགོ་པའི་བཀའ་རྒྱ་གནང་སྟེ་ཡོདཔ་ཨིན། དོ་རུང་སློབ་དཔོན་འདི་ཐོག་མའི་ཁྲིམས་ཀྱི་འདུན་ས་ལས་གནང་མི་འཁྲུན་ཆོད་འདི་ལུ་བསམ་པ་མ་རྫོགསཔ་ལས་ཁྲིམས་འདུན་བརྒྱུད་དེ་མཐོ་གཏུགས་འབད་ཡོདཔ་ཨིན་མས། ཏེ་གནད་དོན་འདི་ཡང་སྤྱི་ལོ་2019ལུ་ཉེས་ཅན་སློབ་དཔོན་འདི་རྩི་རང་གི་སློབ་གྲྭ་ཅིག་ནང་ལུ་སློབ་དཔོན་སྦེ་ཕྱག་ཞུ་སྡོད་པའི་སྐབས་ལུ་སློབ་ཕྲུག་ཚུ་གི་གཟུགས་ཀྱི་གསང་བའི་ཆ་ཤས་ཚུ་གུ་སྤྲོ་ཡོདཔ་སྦེ་ཉོགས་བཤད་བཀོད་པའི་ཤུལ་ཐོན་ནུག། སོ་ནམ་ལྷན་ཁག་གིས་འཕྲལ་ཁམས་ཅིག་ཁར་ཨེ་མ་ཧེམ་ཚུ་སྒེར་གྱི་ཚོང་པ་ཚུ་ལུ་ནང་འདྲེན་འཐབ་བཅུག་པའི་ཤུལ་མ་ཨེ་མ་ཚུ་གོང་ཚད་ཁེ་ཏོག་ཏོ་སྦེ་ཐོབ་ཚུགས་པའི་ཁར་ཕན་ཐོགས་བྱུང་སྟེ་འདུག། དེ་ཡང་ཧེ་མ་ཚར་གཅིག་སོ་ནམ་ལྷན་ཁག་གིས་ཨེ་མ་ཧེམ་ཚུ་འབྲུག་བཟའ་སྤྱོད་ལས་འཛིན་ལུ་ནང་འདྲེན་འཐབ་བཅུག་ཡོདཔ་ཨིན་རུང་ཤུལ་ལས་ལས་འཛིན་དེ་གིས་ཨེ་མ་བཏོན་མི་ཚུགས་པས་ཟེར་རྒྱབ་བཤུད་རྐྱབ་པའི་ཤུལ་ལུ་ཨིན་མས། ཏེ་རྒྱལ་ཁབ་ནང་ཨེ་མ་ཧེམ་མ་ལང་པའི་དཀའ་ངལ་ཐོན་མི་དང་ནང་འཁོད་ལས་ཐོན་པའི་ཨེ་མ་ཚུ་ལུ་གོང་ཚད་མཐོ་སུ་ཅིག་སྦེ་གནས་མི་ལུ་བརྟེན་སོ་ནམ་ལྷན་ཁག་གིས་དུས་ཅི་སྤྱི་ཟླ་དང་པའི་ནང་ལས་ཨེ་མ་ཧེམ་ཚུ་ནང་འདྲེན་འབད་ནི་འགོ་བཙུགས་ཏེ་འདུག། སྒེར་གྱི་ཚོང་པ་ཚུ་གིས་ཨེ་མ་ནང་འདྲེན་འབད་བའི་སྐབས་སྨན་བཅོས་ཡོད་མེད་ཀྱི་བརྟག་དཔྱད་ཚུ་འབད་དགོ་དོ་ཡོདཔ་མ་ཚད་ཁོང་ཆ་ཁྱབ་ཀྱིས་སོ་ནམ་ལྷན་ཁག་ལུ་ཉེན་སྲུང་དང་ལྡན་པའི་ཨེ་མ་ཚུ་རྐྱངམ་ཅིག་ནང་འདྲེན་འཐབ་ནི་ཨིན་ཟེར་བའི་ཁ་ཚིག་གན་ཡིག་ཅིག་ཡང་ཕུལ་དགོ་དོ་ཡོདཔ་ཨིན་མས། འབྲུག་སོ་ནམ་དང་བཟའ་སྤྱོད་ཁྲིམས་དོན་དབང་འཛིན་གྱིས་ཨེ་མ་ཧེམ་ཚུ་རྒྱལ་ཁབ་ཀྱི་ས་མཚམས་འཛུལ་སྒོ་ཚུ་ནང་ལྷོདཔ་ཅིག་ར་དཔེ་ཚད་ཚུ་བསྡུ་ལེན་འབད་དེ་སྨན་རྫས་ཀྱི་ཚད་གཞི་ཚུ་བརྟག་དཔྱད་འབད་དོ་ཡོདཔ་ཨིན་མས། ཏེ་དབང་འཛིན་དེ་གིས་ད་ལྟོ་ཚུན་ཚོད་ཨེ་མ་ཧེམ་མེ་ཊིག་ཊོན་138ལྷགཔ་ཅིག་ནང་འདྲེན་འཐབ་ཆོག་པའི་གནང་བ་བྱིན་ས་ལས་མེ་ཊིག་ཊོན་10ལྷགཔ་ཅིག་ཆ་མེད་བཏང་སྟེ་འབད་འདུག། དེ་ཡང་ཐོན་སྐྱེད་དེ་ཚུ་ནང་སྨན་རྫས་ཚུ་མང་སུ་ཅིག་ཡོདཔ་སྦེ་མཐོང་པའི་ཤུལ་ལུ་ཨིན་མས། If the sample tests negative, it means the དཔེ་ཚད་འདི་ནང་སྨན་རྫས་འདི་མེདཔ་སྦེ་ཐོན་པ་ཅིན་ཨེ་མ་ཚུ་ནང་འདྲེན་འཐབ་བཅུག་དོ། ཏེ་ག་དེམ་ཅིག་སྦེ་དཔེ་ཚད་འདི་ནང་སྨན་རྫས་ཡོདཔ་སྦེ་ཐོན་པ་ཅིན་ནང་འདྲེན་འཐབ་མི་ཚུ་གིས་ཨེ་མ་ཚུ་འཛུལ་སྒོ་འདི་ནང་ལས་ར་ལོག་རྒྱ་གར་ལུ་སྐྱེལ་བཅུག་དོ། Re-export the consignment back to the country of origin ལགས། དེ་བཟུམ་སྦེ་ནང་འདྲེན་འབད་མི་ཚུ་གིས་ཉེན་སྲུང་དང་ལྡན་པའི་ཨེ་མ་ནང་འདྲེན་འབད་ནི་གི་དོན་ལུ་གནས་ཚད་ཅན་གྱི་བྱ་སྒོའི་ལམ་ལུགས་ཅིག་བཟོ་ཡོད་མི་ལུ་ཡང་གནས་དགོ་དོ་ཡོདཔ་ཨིན་མས། ཏེ་སོ་ནམ་ལྷན་ཁག་དང་འཁྲིལ་བ་ཅིན་ག་དེ་ཅིག་སྦེ་ནང་འདྲེན་འབད་མི་ཨེ་མ་ཧེམ་ཚུ་ནང་སྨན་རྫས་ཡོདཔ་སྦེ་ཐོན་པ་ཅིན་དེ་དང་འབྲེལ་བའི་གྱོད་ཚུ་ཡང་ཚོང་པ་ཁོ་ར་གིས་འབག་དགོ་ཟེར་ཨིན་མས། སྨན་རྫས་ཉུང་སུ་སྦེ་ཡོད་པའི་གི་ཐོན་ཁུངས་ག་ཏེ་ལས་ཡོདཔ་ཨིན་ན་འཚོལ་ཞིནམ་ལས་ཏེ་ཨ་ནཱ་ལས་ཏེ་ད་མར་ཚོང་སྒྱུར་ནང་ན་འབག་འོངམ་ད་ལས་ར་བརྟག་དཔྱད་འབད་དེ་གིས་སྦེ་འབག་ཤོག་ཟེར། ཏེ་ནཱ་ལྷོདཔ་ད་ཡང་ང་བཅས་ར་འཛུལ་སྒོ་ག་ཏེ་ལས་འཛུལ་ཏེ་འབད་རུང་ར་ཏེ་ཨ་ནི་འཛུལ་སྒོ་གི་ཏེ་འབབ་ཧྲ་གི་འགོ་དཔོན་ཚུ་ལུ་སྙན་ཞུ་འབད་ཞིནམ་ལས་ཏེ་འབབ་ཧྲ་ལུ་བརྟག་དཔྱད་འབད་བཅུག་སྦེ་ནེམ་འབད་ནི་གི་ཁས་བླངས་དང་དེ་ལས་འདི་དང་འདྲཝ་སྦེ་བརྟག་དཔྱད་འདི་འབད་ཚརཝ་ད་ལུ་ཏེ་ད་ག་དེམ་ཅིག་སྦེ་སྨན་རྫས་ཀྱི་ཚད་གཞི་འདི་མཐོ་སྟེ་ཐོན་སོང་པ་ཅིན་ལོག་སྟེ་ས་མཚམས་བརྒལ་འབག་ནི་གི་ཏེ་ཨ་ནི་གི་འགན་ཁུར་འདི་ཁོང་ར་ཏེ་ཚོང་པ་འདི་ཚུ་གིས་འབག་པ་ཅིན་ཏེ་ང་བཅས་ཁ་ཐུག་ལས་ཏེ་ནང་འདྲེན་འབད་ནི་གི་གོ་སྐབས་ཕུལ་གེ་ཟེར་སླབ་སྦེ་ཏེ་ད་རེས་ཨ་ནི་སྦེ་སྒེར་སྡེ་འདི་ཚུ་གིས་ནང་འདྲེན་འབད་དོ་ཟེར་ཞུ་ནི་སྦེ་ཨིན་ལགས། ད་རུང་བློན་པོ་གིས་གསུངས་མི་ནང་ཚོང་པ་ཚུ་གིས་ག་དེ་ཅིག་སྦེ་ཨེ་མ་ཚུ་འབྲུག་སོ་ནམ་དང་བཟའ་སྤྱོད་ཁྲིམས་དོན་དབང་འཛིན་ལུ་སྙན་ཞུ་མ་འབད་བར་ནང་འདྲེན་འབད་བ་ཅིན་ཉེས་བྱ་དང་ཉེས་ཁྲིམས་ཚུ་བཀལ་འོང་ཟེར་ཨིན་མས། དེ་དང་གཅིག་ཁར་ནང་འདྲེན་འབད་མི་ཚུ་གིས་སླབ་མི་ནང་གཞུང་གིས་དེ་བཟུམ་གྱི་ལམ་ལུགས་བཟོ་མི་ལུ་བརྟེན་ཁོང་ཆ་ཁྱབ་དང་མི་སེར་ཚུ་ལུ་སྟབས་བདེ་ཏོག་ཏོ་འགྱོ་སྟེ་ཡོད་ཟེར་བཤད་ཅི། ཨེ་མ་འདི་སྨན་རྫས་འདི་ཚད་དང་ལྡནམ་ཅིག་ཡོད་པ་ཅིན་ཏེ་ནཱ་འབག་འོང་ན་ཆོག་པས། ནཱ་འབག་འོང་སྦེ་ཏེ་ང་བཅས་ར་ད་སྟབས་བདེ་ཏོག་ཏོ་སྦེ་བཙོང་ནི་གི་གོ་སྐབས་ལེགས་ཤོམ་འདུག། ཏེ་བཟའ་མི་ཚུ་ཡང་ནཱ་ནོར་བཞེས་མི་ཚུ་ཡང་ཏེ་ཨེ་མ་གོང་འདི་ཨ་ཙི་ཆུང་སུ་ཅིག་སྦེ་ཉུང་སུ་ཅིག་སྦེ་ཐོབ་སྦེ་ད་ཏེ་བཞེས་མི་ཚུ་ཡང་སྟབས་བདེ་ཟེར་ཞུ་ནི་སྦེ། འབྲུག་མི་ལུ་ཨེ་མ་མེད་པ་ཅིན་ག་ར་སྟབས་མ་བདེ་དགོ། ཏེ་ད་རེས་ཨ་ནི་མི་ནང་ཞིནམ་ལས་སྟབས་ཨ་ཙི་ཅིག་བདེ་ཏོག་ཏོ་ཡར་སོ་ཡི། ད་གོང་ཚད་འབད་རུང་ད་རུང་བཞེས་མི་འབད་རུང་ཨ་ཙི་ཅིག་ཁེ་ཏོག་ཏོ་སྦེ་ད་ང་བཅས་ད་ལྟོ་བཟའ་ནི་གི་ང་བཅས་ག་ར་ཨ་ནི་སྟབས་བདེ་ཏོག་ཏོ་ཡར་སོ་ཡི་ཞུ་ནི་ལགས། ཕར་ཚུར་ལས་སྦེ་སྟོན་མི་འདུག། འདི་འདི་རུང་སྒེར་ལུ་སྤྲོད་སྦེ་སྒེར་གྱིས་ཅེཀ་རྐྱབ་འབག་འོང་མི་འདི་ར་ཁེ་ལགས། ང་བཅས་ཁ་ཙ་མི་ཡར་ལས་ཉོཝ་ད་ཀེ་ཇི་གང་ལུ་550འདི་ཁེ་ཤོས་ཨིན་པས་ལགས། ཏེ་ད་ད་རེས་འབདཝ་ད་རུང་ང་བཅས་ནཱ་ཀེ་ཇི་གང་ལུ་150སྦེ་ཐོབ་པས་ལགས། ཏེ་སོ་ནམ་ལྷན་ཁག་གིས་སྒེར་གྱི་ཚོང་པ་ཚུ་ལུ་ཨེ་མ་ནང་འདྲེན་འབད་ཆོག་པའི་གནང་བ་འདི་ཡང་འདས་པའི་ཟླཝ་གི་སྤྱི་ཚེས་23ལུ་བྱིན་ཏེ་འབད་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། གསར་སྤང་ལུ་བྱ་གསོ་སྐྱོང་ཁང་ཚུ་ནང་ལས་ཕར་བྱ་སྟོང་ཕྲག་ལས་བཅད་དེ་ཤི་དོ་ཡོདཔ་ཨིན་མས། བྱ་ཚུ་ཡང་འདས་པའི་ཟླཝ་གི་སྤྱི་ཚེས་24ལས་ཤི་ནི་འགོ་བཙུགས་ཡོད་རུང་བྱ་ཚུ་ག་ཅི་ལས་བརྟེན་ཏེ་ཤི་དོ་ཡོདཔ་ཨིན་ན་མ་ཤེས་པས། དེ་འབདཝ་ལས་འགོ་དཔོན་ཚུ་གིས་བྱ་ཤི་མི་གི་རྒྱུ་རྐྱེན་ཚུ་གི་སྐོར་ལས་ཞིབ་དཔྱད་ཚུ་འབད་དོ་ཡོདཔ་སྦེ་བཤད་ཅི། ཆོས་འཁོར་གླིང་ལུ་ཡོད་མི་ཨིནྡྲ་བྷ་དུར་གྱི་བྱ་གསོ་སྐྱོང་ཁང་ནང་ལུ་བྱ་ཕྱེད་ཀ་ལྷགཔ་ཅིག་ལུ་ར་ཤི་རྐྱེན་བྱུང་ནུག། དེ་འབདཝ་ལས་ཁོ་གིས་འདས་པའི་ཉིནམ་ལྔ་གི་རིང་ལུ་བྱ་ཤི་མི་ཚུ་འཐུ་བཀོ་དགོཔ་ཐོན་ཏེ་འདུག། 5 दिन भयो यो। བྱ་ཤི་ནི་འགོ་བཙུགས་ཏེ་ཉིནམ་ལྔ་ལང་སོ་ཡི། ཏེ་དང་པ་ར་བྱ་གཉིས་ན་བའི་ཤུལ་དེ་གི་ནངས་པ་ལུ་བྱ་20དེ་ཅིག་ཤི་སོ་ཡི། 20 वटादेखि लु मर्ने रहेछ भनेर। བྱ་ཤི་མི་འདི་གིས་བྱ་གསོ་སྐྱོང་ཁང་དགུ་ལུ་ཐོ་ཕོག་སྟེ་ཡོདཔ་ད་དེ་ཡང་ཆུ་རྫི་སྒང་དང་དགའ་སྐྱིད་གླིང་དེ་ལས་བདེ་སྐྱིད་རྒེད་འོག་གསུམ་ནང་ལུ་བྱ་4500་དེ་ཅིག་ལུ་ཤི་རྐྱེན་བྱུང་ཡོད་པའི་སྙན་ཞུ་འབད་ནུག། ཏེ་བྱ་གསོ་སྐྱོང་འཐབ་མི་ཚུ་གིས་སླབ་མི་ནང་བྱ་ཚུ་ནདཔ་ཐོན་ཏེ་ཟ་ཁམས་བཀག་པའི་གི་ཤུལ་ཤིཝ་མས་ཟེར་བཤད་ཅི། ཉིནམ་གསུམ་གྱི་ནང་འཁོད་ནཱ་ལུ་བྱ་700་དེ་ཅིག་ཤི་སོ་ཡི། अहिलेसम्ममा झन्डै ངེའི་བྱ་གསོ་སྐྱོང་ཁང་ནང་ལུ་བྱ་1200་དེ་ཅིག་ཤི་སོ་ཡི། དེ་འབདཝ་ལས་ང་གིས་བྱ་ཤི་མི་ཚུ་ཕད་ཙི་བཀང་སྟེ་འཐུ་བཀོ་དགོཔ་ཐོན་ཡི། उठाएको मरेर। ཏེ་བྱ་གསོ་སྐྱོང་འཐབ་མི་དང་སྒོ་ནོར་འགོ་དཔོན་ཚུ་གིས་འགོ་དང་པ་བྱ་ཤི་མི་འདི་ཨའི་བི་ཌི་ཟེར་མི་ནད་གཞི་འདི་གིས་ཨིན་པའི་དོགས་པ་ཆགས་ཏེ་ཡོད་རུང་ཞིབ་དཔྱད་འབད་བལྟ་བའི་སྐབས་ལུ་མེན་པས་ཟེར་ཨིན་མས། ཨིན་རུང་རྫོང་ཁག་སྒོ་ནོར་འགོ་དཔོན་གྱིས་སླབ་མི་ནང་བྱ་ཤི་མི་གི་ཇོ་བདག་ག་ར་གིས་ཁྲོམ་ཁ་ལས་ཐོབ་མི་བྱའི་གཟེངམ་འདི་བྱིན་དོ་ཡོདཔ་ལས་གཟེངམ་འདི་ནང་ལས་ཨིན་ན་མེན་ན་བརྟག་དཔྱད་འབད་ནི་སྦེ་ཡོད་ཟེར་ཨིན་མས། དེ་གི་དོན་ལས་གཟེངམ་གྱི་དཔེ་ཚད་འདི་ཐིམ་ཕུག་ལུ་ཡོད་པའི་རྒྱལ་ཡོངས་སྒོ་ནོར་འཕྲོད་བསྟེན་ལྟེ་བའི་ནང་བཏང་སྟེ་ཡོདཔ་སྦེ་བཤད་ཅི། ཏེ་ལྟེ་བ་འདི་ནང་ལས་གཟེངམ་གྱི་བརྟག་དཔྱད་གྲུབ་འབྲས་འདི་ནངས་པ་ཐོབ་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་གསར་སྤང་ལས་ཀརྨ་དབང་འདུས་ཀྱི་གནས་ཚུལ་འདི་སྐལ་བཟང་གིས་བསྡུ་སྒྲིག་འབདཝ་ཨིན། སྤ་རོ་ལུ་ཡོད་པའི་སྒོ་ནོར་སྨན་ཁང་ནང་ལུ་ཉིན་ལྟར་བཞིན་ཀེ་ནའིན་པར་བོ་བཱའི་རཱསི་ཟེར་མི་ནད་འབུབ་ཐོབ་མི་རོ་ཁྱི་10་དེ་རེ་ལྷོད་དོ་ཡོདཔ་ཨིན་མས། ཏེ་ནད་འབུབ་འདི་འགོ་དང་པ་ར་བདུན་ཕྲག་གཉིས་དེ་ཅིག་གི་ཧེ་མ་ཐོབ་ཡོདཔ་སྦེ་སྙན་ཞུ་འབད་བའི་ཤུལ་ད་ལྟོ་ཚུན་ཚོད་ནད་འབུབ་འདི་གིས་སྦེ་རོ་ཁྱི་10་ལུ་ཤི་རྐྱེན་བྱུང་ནུག། ནད་འབུབ་ཀེ་ནའིན་པར་བོ་བཱའི་རཱསི་འདི་གཅིག་གིས་གཅིག་ལུ་འབུ་བའི་ནད་འབུབ་ཅིག་ཨིནམ་མ་ཚད་ནད་འབུབ་འདི་གིས་སྨན་ཁབ་མ་རྐྱབ་པའི་རོ་ཁྱི་ཕྱུ་གུ་ཚུ་ལུ་ཤུགས་སྦེ་ར་ན་དོ་ཡོདཔ་ཨིན་མས། ཨིན་རུང་ནད་འབུབ་འདི་མི་དང་གཞན་མི་སྒོ་ནོར་སེམས་ཅན་ཚུ་ལུ་འབུ་ནི་གི་ཉེན་ཁ་མེདཔ་སྦེ་བཤད་ཅི། ནད་འབུབ་འདི་ནད་འབུབ་ཡོད་མི་རོ་ཁྱི་དང་གཅིག་ཁར་ཐད་ཀར་དུ་འབྲེལ་བ་འཐབ་མི་དང་ཡང་ན་ཆབ་གསང་ཚུ་ལས་སྦེ་འབུ་དོ་ཡོདཔ་ཨིན་མས། ཏེ་རྫོང་ཁག་སྒོ་ནོར་སྨན་ཁང་གིས་ཉིནམ་རེ་ནང་ནད་འབུབ་ཐོབ་མི་རོ་ཁྱི་40་དེ་རེ་སྨན་བཅོས་འབད་དགོཔ་ཐོན་ཏེ་འདུག། ཉིནམ་གཉིས་དེ་ཅིག་ལྟོ་མ་ཟཝ་སྡོད་ཡི་ཟེར། ཏེ་དེ་ལས་ཁ་ཙ་འབད་འོང་ལས་ཏེ་སྨན་ཁང་ནང་ས་ཅིག་འབག་འོང་དགོ་ཟེར་མནོ། ཏེ་ད་རེས་ནཱ་ཨ་ནི་སྐྱེལ་འོང་། ཁ་ཙ་ཉིནམ་ཕ་རའི་ཌེ་ཚུན་ཚོད་འདི་ཕ་རའི་ཌེ་ལཱནཆ་ཚུན་ཚོད་འདི་ཁོ་ལྟོ་ལེགས་ཤོམ་སྦེ་ཟ་ཡི། ཏེ་ཨཕ་ཊར་ལཱནཆ་ལས་ཏེ་ལྟོ་ཟ་ནི་བཀོ་བཞག་སྦེ་ཏེ་ངལ་ཏེ་ར་སྡོད་ཡི་ཟེར། ཨ་བ་ཤ་ཁ་ལས་བཅུག་སྦེ་ལྟོ་འདི་ཚུ་ཟ་མ་བཏུབ་པར་ཏེ་ནཱ་འབག་འོང་སྦེ་ཏེ་ར་ཨ་ནི་པར་བོ་བཱའི་རཱསི་ཟེར་མི་འདི་ཐོབ་ཞིནམ་ལས། ཏེ་ནད་འབུབ་འདི་ཐོབ་པ་ཅིན་རོ་ཁྱི་ཚུ་འུ་སྡུག་ཐང་ཆད་དོ་ཡོདཔ་མ་ཚད་ཟ་ཁམས་བཀག་ནི་དང་ཁ་ལས་བཅུག་ནི་དེ་ལས་ཆབ་གསང་བཤལ་ནི་དང་གྲོད་པ་རྐྱབ་ནི་ཚུ་འབད་དོ་ཡོདཔ་ཨིན་མས། འགོ་དཔོན་ཚུ་གིས་སླབ་མི་ནང་རོ་ཁྱི་རྐྱང་ཁྱི་དང་སྒོ་ཁྱི་ཚུ་ཆ་མཉམ་ར་སྨན་ཁབ་རྐྱབ་ད་པ་ཅིན་ནད་འབུབ་འདི་སྤེལ་ནི་ལས་མར་ཕབ་འབད་ཚུགས་ཟེར་ཨིན་མས། བཅོ་ཐབས་ཡོད་ག་ཟེར་བ་ཅིན་འདི་བཅོ་ཐབས་མེད་ལགས། གཟུགས་ཀྱི་ནུས་ཤུགས་སྟོབས་ཤུགས་ཨ་ནི་ང་བཅས་ཨིམ་མུ་ནི་ཊི་གི་ཨ་ནི་སྦེ་ར་ཐབས་སྦེ་ར་ལས་རྒྱལ་དགོ་ལགས། ཏེ་འགོ་དཔོན་ཚུ་གིས་ནད་འབུབ་འདི་ད་རེས་འགོ་འདྲེན་འཐབ་པའི་སྒང་ར་ཡོད་མི་རོ་ཁྱི་གྱངས་ཁ་འཛིན་སྐྱོང་དང་ཁྱུ་གནས་ཚད་འཛིན་གྱི་ལས་རིམ་བརྒྱུད་དེ་སྤེལ་འགྱོ་ནི་ལས་བཀག་ནི་གི་རྩིས་རྐྱབ་དོ་ཡོདཔ་ཨིན་མས། ལས་རིམ་འདི་ཡང་འདས་པའི་ཟླཝ་ནང་ལས་འགོ་བཙུགས་ནུག། མར་ཤར་པ་གཡུས་ཚན་ནང་ཁ་ཐུག་ལས་ཨ་ནི་ཐོན་ཡི་ལགས། ང་འགོ་དང་པ་འབད་བ་ཅིན་རོ་ཁྱི་ཨ་ནི་ནད་གཞི་ཐོབ་མི་འདི་ལགས། ཨ་ནི་འབདཝ་ད་ང་མར་ཤར་པ་རྒེད་འོག་ད་ལྟོ་མཇུག་མཇུག་ལས་རྐྱབ་ནི་ཟེར་ད་ལྟོ་མ་བཟུང་མ་ཡོད་ལགས་རོ་ཁྱི། ཤར་པ་རྒེད་འོག་རྐྱབ་ད་པ་ཅིན་ད་རེས་ནཱ་རོ་ཁྱི་ནད་གཞི་མེད་མི་གི་རོ་ཁྱི་འདི་ཚུ་ཡང་ཨ་ནི་འབུ་འོང་མནོ་སྟེ་ང་བཅས་ཤར་པ་འདི་ཉིནམ་གསུམ་མཇུག་མཇུག་ལུ་རྐྱབ་ནི་སྦེ། ཏེ་རོ་ཁྱི་གྱངས་ཁ་འཛིན་སྐྱོང་ལས་རིམ་དང་འཁྲིལ་བ་ཅིན་སྤ་རོ་ལུ་སྒོ་ཁྱི་རྩིས་ཏེ་རོ་ཁྱི་8000་ལྷགཔ་ཅིག་ཡོད་ས་ལས་1500་དེ་ཅིག་འདི་བཤའ་མ་བཏུབ་པར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་ཡེ་ཤེས་རྒྱལ་མཚན་གྱིས་སྙན་ཞུ་འབདཝ་ཨིན། བསམ་རྩེ་ལུ་ཡོད་མི་སྒོམ་ཕྲུག་ཁྲོམ་འདི་སྤྱི་ལོ་1982 ལུ་དཔལ་ལྡན་རྩི་ས་དབང་འཛིན་གཞི་བཙུགས་འབད་བའི་ཤུལ་མ་གོང་འཕེལ་སོང་སྟེ་ཡོདཔ་ཨིན། དེ་འབདཝ་ལས་ཁྲོམ་འདི་སྒོམ་ཕྲུག་ལུ་སྡོད་མི་ཚུ་གིས་མ་དོ་བར་ཕུན་ཚོགས་དཔལ་རི་རྒེད་འོག་ནང་སྡོད་མི་ཚུ་གི་དོན་ལུ་ཡང་ཁག་ཆེཝ་ཅིག་སྦེ་ཐོན་ཏེ་འདུག། ཨིན་རུང་ཁྲོམ་འདི་ནང་གཞི་རྟེན་གོང་འཕེལ་གྱི་ལཱ་འདི་དང་འདི་ཨིན་ཟེརཝ་ཅིག་ག་ནི་ཡང་འབད་དེ་མེདཔ་ལས་ད་རེས་ཁྲོམ་གོང་འཕེལ་གྱི་ལཱ་ཚུ་སྦོམ་སྦེ་ར་འབད་དགོཔ་ཡོདཔ་ཨིན་མས། སྒོམ་ཕྲུག་ཁྲོམ་འདི་བསམ་རྩེ་རྐྱངམ་ཅིག་ལུ་མ་གཏོགས་ཐ་ན་འབྲུག་རྒྱལ་ཁབ་ནང་ལུ་ཡང་ཁྲོམ་རྙིང་ཤོས་ཅིག་སྦེ་ཆ་བཞགཔ་ཨིན། ཨིན་རུང་ད་རེས་ཁྲོམ་གྱི་གནས་སྟངས་འདི་ཧེ་མ་ག་ཨིནམ་སྦེ་ར་དེ་ཚར་གཅིག་ར་ལུས་ཏེ་ཡོདཔ་ཨིན་མས། ཏེ་ས་གནས་འདི་ནང་གི་མི་སེར་ཚུ་དང་གཅིག་ཁར་ཁ་སླབ་བལྟ་བའི་སྐབས་ལུ་ཁོང་མང་ཤོས་ཅིག་གིས་ར་སླབ་མི་ནང་ཁྲོམ་རྒྱ་སྐྱེད་དང་འབྲེལ་བའི་ལཱ་ཚུ་འགོ་བཙུགས་རན་ར་རན་ཅི་ཟེར་སླབ་མི་ཙང་ཙ་ར་ཨིན་མས། ཁྲོམ་གྱི་ས་གོ་ནང་ལས་ཕར་འགྱོ་བལྟ་བའི་སྐབས་ལུ་ཁྲོམ་ཁའི་སྒྲིང་ཁྱིམ་ཚུ་རྙིངམ་ཐོན་ཏེ་ཡོདཔ་སྦེ་མཐོང་ཚུགས་དོ་ཡོདཔ་མ་ཚད་ལམ་ཚུ་ཡང་ཧོ་ཁ་ལེ་ཤ་ཐོན་མི་དང་ཆུའི་གཡུར་བ་ཚུ་ཡང་གནས་སྟངས་ལེགས་ཤོམ་ཅིག་མིན་ནུག། དེ་བཟུམ་སྦེ་ཁྲོམ་ཁ་ལས་ཕར་ནོར་སེམས་ཅན་ཚུ་ཡང་འཁྱམས་ཏེ་སྡོད་ས་མཐོང་ཚུགས་པས། ཏེ་ཁྲོམ་ཁ་ལུ་ཕྱགས་སྙིགས་བསྡུ་མི་སྣུམ་འཁོར་ཚུ་སྐོར་ར་རྐྱབ་འོང་དོ་ཡོད་རུང་ མི་ཚུ་གིས་ཁྲོམ་ཁ་གཙང་སྦྲ་གི་ཐད་ཁར་ད་རུང་ར་འབད་དགོཔ་ལེ་ཤ་ར་འདུག་ཟེར་བཤད་ཅི། ཁྲོམ་འདི་གོང་འཕེལ་མ་འགྱོ་བར་ཧེ་མ་ག་ཡོད་དོ་བཟུམ་སྦེ་ར་ཡོད། ཏེ་ང་བཅས་ཀྱི་ཁྲོམ་འདི་གཞན་མི་ཁྲོམ་ཁ་བཟུམ་སྦེ་ཁྲོམ་གྱི་འཆར་གཞི་ཚུ་ལེགས་ཤོམ་ཅིག་མེད། ཁྲོམ་ཁ་གོང་འཕེལ་གྱི་ལཱ་ག་ཅི་ར་འབད་དགོ་རུང་བཟོ་གྲྭ་ཁྲི་ཁང་ལུ་བརྟེན་དགོ། ཏེ་ཕྲང་སྟེ་ར་ཞུ་དགོ། ད་འདི་ད་ཡ་ཁྲོམ་ནང་འབད་བ་ཅིན་འདི་ང་བཅས་གནམ་མེད་ས་མེད་ཏེ་ཐལཝ་འདི་ཏེ་ད་ཕེཀ་ཊི་སྦོ་ལོགས་ཁར་འབད་ནི་འདི་ཐལཝ་འདི་མ་པ་ར་བཞག་མས་ཟེར་ཞུ་ནི་ལགས། ཨིན་ནི་འབད་རུང་རང་ད་བ་ཛར་བར་ན་ལས་ལམ་འདི་འབད་བ་ཅིན་གནམ་མེད་ས་མེད་རཕ་སྦེ་པུ་ར་ཨ་ལོ་བེལེཀ་ཊོབ་ཚུ་པུ་ར་འཐོན་འགྱོ་ག་ར་སྦེ་སོཕ་འདི་མ་པ་ར་མེད་ཟེར་ཞུ་ནི། ཏེ་དཔལ་ལྡན་རྩི་ས་དབང་འཛིན་གྱིས་བཀོད་ཁྱབ་གཙོ་འཛིན་འགོ་དཔོན་གྱིས་སླབ་མི་ནང་སྒོམ་ཕྲུག་ཁྲོམ་འདི་སྤྱི་ལོ་2015ལུ་ཡན་ལག་ཁྲོམ་སྦེ་ངོས་འཛིན་འབད་བའི་ཤུལ་ལས་ཁོང་གི་ཡིག་ཚང་གི་ཁ་ཐུག་ལས་ཁྲོམ་ཁར་ལཱ་སྦོམ་སྦེ་འབད་དགོཔ་ཡོད་མི་ཚུ་འབད་མི་ཚུགས་པས་ཟེར་ཨིན་མས། ཨིན་རུང་ཁྲོམ་གྱི་ས་གོ་མང་ཤོས་ཅིག་བཟོ་གྲྭ་འཕྲུལ་ཁང་གི་ས་གོ་ནང་ཚུད་དོ་ཡོདཔ་ལས་ཁྲོམ་འདི་བཟོ་གྲྭའི་ཁྲོམ་ལུ་བསྒྱུར་བཅོས་འབད་ནི་གི་དོན་ལུ་གྲོས་འཆར་ཕུལ་ནི་སྦེ་གྲོས་ཐག་བཅད་ཡི་ཟེར་བཤད་ཅི། ད་རུང་དབང་འཛིན་གྱི་གྲོས་འཆར་དེ་ཡང་ན་ཧིང་ལས་རྫོང་ཁག་ཁྲོམ་སྡེ་ཡིག་ཚང་ནང་བཙུགས་ཏེ་ཡོད་རུང་ད་ལྟོ་ལན་གསལ་ལུ་སྒུག་དོ་ཡོདཔ་ཨིན་མས། ཏེ་བསམ་རྩེ་རྫོང་ཁག་ཁྲོམ་སྡེ་ཡིག་ཚང་གིས་བཀོད་མི་ནང་དཔལ་ལྡན་རྩི་ས་དབང་འཛིན་གྱི་གྲོས་འཆར་མ་བཙུགསཔ་ལས་དང་ནད་ཡམས་མ་ཐོན་པའི་ཧེ་མ་ལས་སྒོམ་ཕྲུག་ཁྲོམ་གྱི་དོན་ལུ་ས་གནས་ས་ཁོངས་ཀྱི་འཆར་གཞི་འགོ་བཙུགས་ཡི་ཟེར་ཨིན་མས། དེ་མ་ཚད་བཟོ་གྲྭ་ཁྲོམ་ལུ་བསྒྱུར་བཅོས་འབད་ནི་གི་ཐད་ཁར་འབྲེལ་ཡོད་དབང་འཛིན་ཚུ་དང་གཅིག་ཁར་འབྲེལ་བ་འཐབ་ནི་སྦེ་ཡོད་ཟེར་བཤད་ཅི། ཨིན་རུང་ད་རེས་རྫོང་ཁག་གི་གྲོས་འཆར་དེ་ཞབས་ཏོག་དང་བསྟན་རྒྱས་ལྷན་ཁག་དེ་ལས་རྒྱལ་ཡོངས་ས་ཆ་ལྷན་ཚོགས་ལུ་བཏང་སྟེ་ཡོདཔ་ལས་དེ་གི་ལན་གསལ་ལུ་སྒུག་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་རྩེ་ལས་པ་སངས་རྡོ་རྗེ་གིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་ལོ་གཉིས་ཀྱི་ཧེ་མ་ནད་གཞི་ཀོ་ཝིཌ་19ཐོན་མི་ལས་ཚུར་ཕུན་ཚོགས་གླིང་ཁྲོམ་སྡེ་ནང་དོ་ཕབ་ལེན་འབད་མི་རྒྱ་གར་གྱི་ལས་མི་ཚུ་ཉིནམ་གཅིག་བ་ཉིནམ་གཅིག་ཉུང་སུ་འགྱོ་སྟེ་འདུག། ད་རེས་ཁྲོམ་སྡེ་ནང་དོ་ཕབ་ལེན་འབད་མི་ཕྱིའི་ལས་མི་དག་པ་ཅིག་ལས་བརྒལ་མེདཔ་ཨིན། དེ་འབདཝ་ལས་ཁྲོམ་སྡེ་འདི་ནང་གི་ས་གོ་ཚུ་ནང་དོ་ཕབ་ལེན་འབད་མི་མ་ལང་པའི་དཀའ་ངལ་སེལ་ནི་གི་དོན་ལུ་འབྲུག་པའི་ན་གཞོན་50ལྷགཔ་ཅིག་གིས་གདོང་ཁར་ཐོན་ཏེ་ཕྱག་ཞུ་དོ་ཡོདཔ་ཨིན་མས། ཁོང་དོ་ཕབ་ལེན་འབད་མི་ཚུ་གིས་ཁ་ཙ་བ་ལས་ཞབས་ཏོག་སྡེ་ཚན་ཟེར་མི་དོ་ཕབ་ལེན་འབད་ནི་གི་ཞབས་ཏོག་བྱིན་མི་ལས་སྡེ་དང་གཅིག་ཁར་ཐོ་བཀོད་འབད་དེ་འདུག། ཏེ་གཞུང་གིས་ས་གནས་སོར་ཅན་ལུ་དེད་གཡོགཔ་གསོ་ནི་གི་ལམ་ལུགས་མེདཔ་སྦེ་བཟོ་མི་དང་ནད་ཡམས་འཛིན་སྐྱོང་གི་གོ་རིམ་གཉིས་པའི་ནང་གཞི་བསྒྱུར་འབད་མི་དེ་གིས་ཁོང་ཆ་ཁྱབ་ལུ་གོ་སྐབས་ཅིག་སྦེ་ཐོན་ཏེ་འབད་འདུག། དེ་འབདཝ་ལས་ད་ལས་ཕར་ཁོང་ཆ་ཁྱབ་ཀྱི་དོན་ལུ་དཔལ་འབྱོར་གྱི་གནས་སྟངས་དེ་ཡར་དྲག་འགྱོ་བའི་རེ་བ་བསྐྱེདཔ་ཨིན་མས། ད་ཨ་ནཱ་ལུ་བཅའ་མར་གཏོགས་ཏེ་འབད་བ་ཅིན་ང་བཅས་བཟའ་ཚང་བཅའ་ནི་ལུ་ཡང་ཏེ་གནམ་མེད་ས་མེད་ཁེ་ཕན་འོང་ནི་མས་ཟེར་ལགས། ད་ག་རི་འདི་ལུ་བརྟེན་ཏེ་སྡོད་པ་ཅིན་ཏེ་ག་རི་འདི་གིས་མར་ཁུ་གི་གོང་ཡར་འཛེགས། ཏེ་ག་རི་གི་དོ་འདི་ཐོབ་དཀའ་ལུ་ཚ་ནི་འདི་གིས་བཟའ་ཚང་བཅའ་ཚུགས་པ་འདི་ད་ནཱ་ཕར་ལཱ་ཁག་བཏང་ས་ཞུ་ནི་མས་ཟེར་ཞུ་ལགས། ཏེ་བ་ལས་ཞབས་ཏོག་སྡེ་ཚན་གྱིས་སླབ་མིའི་ནང་ཁོང་ཆ་ཁྱབ་ལུ་ཧེ་མ་དོ་ཕབ་ལེན་འབད་སའི་ས་གོ་ཚུ་ནང་ལཱ་ཚུ་འབད་ཡོད་པའི་ཉམས་མྱོང་ཡོདཔ་ལས་ད་རེས་ཀྱི་ལཱ་ཚུ་འབད་ནི་ནང་དཀའ་ངལ་ག་ནི་ཡང་མིན་ནུག་ཟེར་བཤད་ཅི། ད་ནད་ཡམས་འདི་ཨ་ཙི་མར་ཡོམ་འགྱོ་འབདཝ་ད་ཏེ་དེ་ལས་ན་གཞོན་འདི་ཚུ་ལཱ་མེད་པར་སྡོད་མི་འབདཝ་སྨོ་ལགས། ཏེ་ཨ་ནི་འབད་ནི་འདི་གིས་ད་རུང་ང་བཅས་ཀྱིས་ད་ལས་ཕར་ཡང་འཕྲོ་མཐུད་དེ་འབད་ནི་ཟེར་ཕུན་ཚོགས་གླིང་ཁྲོམ་སྡེ་གི་ནང་ན་ལུ། ཏེ་སྡེ་ཚན་གཞི་བཙུགས་འབད་མི་གི་ཁ་ཐུག་ལས་སེམས་ཤུགས་བྱིན་མི་དང་བསྟུན་ཁྲོམ་སྡེ་ནང་ལཱ་གཡོག་མེད་པར་སྡོད་མི་ན་གཞོན་དག་པ་ཅིག་གིས་དོ་ཕབ་ལེན་འབད་ནི་གི་ལཱ་ཚུ་འབད་ནི་ནང་གདོང་ཁར་ཐོན་ཏེ་འབད་འདུག། ལཱ་འདི་ལེ་བར་གྱི་ལཱ་ཅིག་ཨིན་རུང་འདྲ། དེ་ལས་འདི་ཡང་ཡིག་ཚང་ནང་གི་ལཱ་ཅིག་ཨིན་རུང་འདྲ། ལཱ་འདི་ལཱ་ར་ཨིན་ཟེར། ཏེ་ལཱ་འདི་འབད་འབད་གཙོ་བོ་ར་ཏི་རུ་འདི་ལེགས་ཤོམ་སྦེ་བཟོ། དེ་གིས་ཕམ་སྤུན་ཆ་ལུ་སྐྱིད་སྡུག་བལྟ་ནི་ཨིན་རུང་རང་གི་ད་དགོ་པའི་གི་ཅ་ཆས་འདི་ཚུ་ཉོ་ནི་ཨིན་རུང་ཏེ་ལེགས་ཤོམ་སྦེ་ཡུསི་འབད་དགོ། ཏེ་ཕུན་ཚོགས་གླིང་ལུ་ཡོད་པའི་ལཱ་གཡོག་ལྷན་ཁག་གི་ལུང་ཕྱོགས་ཡིག་ཚང་དང་འཁྲིལ་བ་ཅིན་ན་གཞོན་ཚུ་གིས་གདོང་ཁར་ཐོན་ཏེ་དོ་ཕབ་ལེན་འབད་ནི་གི་ལཱ་ཚུ་འབད་མི་དེ་གིས་གཞན་མི་ཚུ་ལུ་ཡང་སེམས་ཤུགས་བྱིན་ནི་ནང་ལྷན་ཐབས་བྱུང་ཟེར་ཨིན་མས། དུས་དང་བསྟུན་ད་ལུ་ཏེ་ཨ་ནེ་སྦེ་གདོང་ཁར་ཐོན་འོང་འབདཝ་ད་ལུ་ཏེ་འགྱུར་བཅོས་འགྱོ་ཡི་གི་རྟགས་མཚན་ཅིག་འདི་མེན་ག་ཟེར་ཞུ་ནི་ལགས། ད་ཧེ་མ་འབད་བ་ཅིན་ག་ར་ཕྱི་གི་ལས་མི་ལུ་རྐྱངམ་ཅིག་གིས་འབདཝ་མ་གཏོགས་ཏེ་ད་རེས་ང་བཅས་འབྲུག་པའི་གི་མི་གིས་འབད་ནི་མེད་ལགས། ད་རེས་བ་ལས་ཞབས་ཏོག་སྡེ་ཚན་གྱིས་དོ་ཕབ་ལེན་འབད་མི་ཚུ་ལུ་དོ་ཕབ་ལེན་གྱི་གླ་ཆ་དང་ཁེ་ཐུག་བགོ་བཤའ་རྐྱབ་ནི་དང་འབྲེལ་བའི་གནད་དོན་གྱི་ཐོག་ལུ་ལཱ་ཚུ་འབད་བའི་བསྒང་ར་འདུག། ཏེ་སྡེ་ཚན་འདི་གིས་ཞབས་ཏོག་ཚུ་ཡང་དེ་བཟུམ་གྱི་ཐབས་ལམ་ཚུ་སྟོན་ཚུགས་པའི་ཤུལ་ལུ་བྱིན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་བསོད་ནམས་དཔལ་འབྱོར་གྱི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་ལུ་མི་སེར་སོ་ནམ་པ་ལུད་དགོ་མི་ཚུ་ལུ་ལུད་ལངམ་སྦེ་བྱིན་ནི་གི་དོན་ལས་འཕྲལ་ཁམས་ཅིག་ཁར་ཆུ་ཁ་དྭགས་ལ་ལུ་ཡོད་པའི་འབྲུག་ཤིང་བཟོ་ཐོན་སྐྱེད་ཀྱི་རང་བཞིན་གྱི་ལུད་གི་རིན་ཡུར་ཟེར་མི་ལུད་བཟོ་ནི་འགོ་བཙུགས་ཏེ་འབད་འདུག། ཏེ་རྒྱལ་ཁབ་ནང་ལུ་ཤིང་གི་ཕྱེ་གིས་ ལུད་དེ་སྦེ་བཟོ་མི་འདི་ལས་འགུལ་སྦོམ་ཤོས་ཅིག་དང་འགོ་དང་པ་ཅིག་ཨིན་མས། ལོ་ངོ་30་ལྷགཔ་ཅིག་གི་རིང་ལུ་བསགས་ཏེ་སྦེ་བཞག་མི་ཤིང་དང་རྡོ་གི་ཕྱེ་ཚུ་འབག་ཏོ་མ་བཏང་པར་མི་སེར་སོ་ནམ་པ་ལུ་ཕན་ཐོགས་པའི་ལུད་བཟོ་དོ་ཡོདཔ་ཨིན་མས། ལུད་འདི་ཡང་ཤིང་གི་ཕྱེ་འདི་ལེགས་ཤོམ་སྦེ་ཕྱི་སེལ་རྐྱབ་སྟེ་ནོར་གྱི་ཨ་ཝ་དང་ཆག་སླ་བསྲེ་རྐྱབ་ཞིནམ་ལས་ལུད་སྦེ་བཟོཝ་ཨིན་མས། ཏེ་ད་རེས་ལས་སྡེ་འདི་གིས་ཉིནམ་རེ་ནང་ལུ་ལུད་ཀི་ཇི་1500་དེ་རེ་བཟོ་དོ་ཡོདཔ་སྦེ་བཤད་ཅི། ཞིང་ཁ་གི་འབད་བ་ཅིན་རུང་ཡང་བྱ་ལས་ཐོན་མི་གི་བྱ་གི་ཨ་ཝ་གིས་བཟོ་བཟོཝ་གི་ལུད་དེ་ལས་ལ་ལུ་ནོར་གྱི་དེ་ལ་ལུ་ཕགཔ་གི་ཨ་ནི་སྦེ་བཟོཝ་མས་པ་ལགས། ཏེ་ང་བཅས་འདི་འབད་བ་ཅིན་ཤིང་གི་ཞོབ་ཕྱེ་གིས་བཟོ་བཟོཝ་གི་ཏེ་ལོ་33གྱི་འོག་ལུ་ས་གི་འོག་ལུ་བཞག་སྟེ་གི་སྦེ་རུལ་རུལ་གྱི་ཏེ་གནམ་མེད་ས་མེད་བཅུད་ཅན་གྱི་ལུད་སྦེ་འབད་ནི་དེ་གིས། ད་རུང་ལས་སྡེ་འདི་གིས་ལུད་ཀེ་ཇི་5ལུ་གོང་ཚད་དངུལ་ཀྲམ་199དང་ཀེ་ཇི་25ལུ་དངུལ་ཀྲམ་799རེ་རྐྱབ་དོ་ཡོདཔ་ཨིན་མས། ཨིན་རུང་གྲོང་གསེབ་མི་སེར་ཚུ་གི་དོན་ལས་གོང་ཚད་འདི་མར་ཕབ་འབད་ནི་གི་འཆར་གཞི་ཡོདཔ་སྦེ་བཤད་ཅི། ཏེ་ད་རེས་ལས་སྡེ་འདི་ནང་ལུ་ལུད་བཟོ་མི་ལས་མི་10་ལྷགཔ་ཅིག་ཡོདཔ་ཨིན་མས། ད་ལྟོ་གི་གནས་སྟངས་ནང་འབད་བ་ཅིན་ང་བཅས་ཀྱིས་ཨ་ནི་སླ་བསྲེ་ནི་འདི་ཚུ་ག་ར་ང་བཅས་མི་གིས་སྦེ་ཏེ་འབད་དགོཔ་ཡོད། ཏེ་དེ་འབདཝ་ད་ལུ་ད་ལོག་ཤུལ་ལས་འབད་བ་ཅིན་ང་བཅས་ཀྱིས་ཏེ་ད་སླ་བསྲེ་ནི་དང་དེ་ལས་དེ་གི་ནང་དོན་ཉིད་ལས་ཨ་ནི་ལུད་སྐམ་ནི་འདི་ཚུ་ག་ར་འཕྲུལ་ཆས་ཀྱི་ཐོག་ལས་སྦེ་འབད་ནི་གི་ཏེ་ད་ང་བཅས་ཀྱིས་འཆར་གཞི་བརྩམས་ཏེ་སྦེ་ཡོད་ཟེར་ཞུ་ནི་ལགས། ལུད་འདི་ན་ཧིང་ལས་མོ་བཏབ་ཀྱི་དོན་ལུ་ཐིམ་ཕུག་དང་དར་ལག་དེ་ལས་ཕུན་ཚོགས་གླིང་ལུ་ལག་ལེན་འཐབ་སྟེ་འགོ་བཙུགས་ནུག། ང་བཅས་ར་སྤུས་ཚད་བལྟ་ནི་གི་དོན་ལུ་མར་ཀལ་ཀ་ཏ་གི་ལེ་བོ་ར་ཊོ་རི་གནམ་མེད་ས་མེད་ཡོངས་གྲགས་ཡོད་མི་གི་ལེ་བོ་ར་ཊོ་རི་ཅིག་ནང་ལུ་ང་བཅས་ཀྱིས་བཏང་པའི་གི་ནམ་དུས་འདི་ལུ་ཏེ་ཁོང་གིས་མར་ལས་དབྱེ་ཞིབ་འབད་བལྟཝ་ད་ལུ་ད་དྲག་ཤོས་ཅིག་དང་ཏེ་ཨ་ནི་ད་ང་བཅས་ར་གི་རང་བཞིན་གྱིས་ཐོན་མི་གི་ལུད་ཀྱི་ཚད་གཞི་ཅིག་འདུག་པ་ལགས། ཚད་གཞི་ལས་ད་གནམ་མེད་ས་མེད་ཚད་གཞི་ལས་བརྒལ་བརྒལཝ་ད་དེ་ལས་ལེགས་ཤོམ་མེད་པའི་གི་རྟགས་མཚན་སྦེ་ཨ་ནི་སྦེ་ཐོན་ཏེ་ཡོད་ཟེར། ལུད་བཟོ་ནི་གི་འཕྲུལ་ཁང་འདི་ཡང་དངུལ་ཀྲམ་ས་ཡ་3ཟེར་རོ་བཏང་སྟེ་སྦེ་གཞི་བཙུགས་འབད་དེ་ཡོདཔ་ད་འདི་གི་དོན་ལུ་སོ་ནམ་དང་ནགས་ཚལ་ལྷན་ཁག་གི་འོག་གི་རྒྱལ་ཡོངས་རང་བཞིན་གཙོ་རིམ་ལས་འགུལ་གྱིས་དངུལ་ཀྲམ་ས་ཡ་1ལྷགཔ་ཅིག་རྒྱབ་སྐྱོར་འབད་ནུག། ཏེ་ལུད་འདི་ཚོང་འབྲེལ་ལེགས་ཤོམ་སྦེ་འགྱོ་བ་ཅིན་ལས་སྡེ་འདི་གིས་ལུད་འདི་མང་སུ་སྦེ་བཟོ་ནི་གི་འཆར་གཞི་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཆུ་ཁ་ལས་བསོད་ནམས་དཔལ་འབྱོར་གྱི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་སྦེ་ཕུལཝ་ཨིན། ད་རེས་ཀྱི་བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་འདི་དེ་ཅིག་སྦེ་ཕུལ་ཚརཝ་ཨིན། ཤུལ་མའི་བདུན་ཕྲག་ནང་ལུ་གནས་ཚུལ་བསྐྱར་ཞུ་གི་ལས་རིམ་འདི་ལོག་སྟེ་ར་ཕུལཝ་ད་གཅིག་ཁར་སྐུ་གཟུགས་བཟང་པོ་སྦེ་མཇལ་འོང་། བཀའ་དྲིན་ཆེ།